སྤྱིར་བཏང་གི་མཛད་རིམ་ནང་འབད་བ་ཅིན་ཏེ་ང་བཅས་ད་རེས་ཏེ་བཅའ་ཡིག་ཚུ་གུ་ལུ་ཏེ་ངོ་སྤྲོད་དང་ཆ་འཇོག་མཛད་ནི་གི་མཛད་རིམ་ནང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ང་བཅས་ར་འབྲུག་གི་མི་སྡེ་ལས་ཚོགས་ཀྱི་བཅའ་ཡིག་འཕྲི་སྣོན་འདི་ཏེ་ཨ་ནི་གུ་ཨིན་པས། ཏེ་མ་པ་ང་བཅས་ར་སྔོན་འགྲོ་གི་ཞལ་འཛོམས་ནང་ལུ་ཏེ་མ་པ་རྒྱལ་ཡོངས་ཚོགས་སྡེ་ལས་སྦེ་གསུང་གྲོས་གནང་སྟེ་གི་སྦེ་ཚོགས་འདུ་ནང་ལུ་ཏེ་གནང་གནང་བའི་གི་བཅའ་ཡིག་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་སྔོན་འགྲོ་ཞལ་འཛོམས་ནང་ལུ་གསུང་གྲོས་གནང་བའི་སྐབས་འདི་ཏེ་ང་བཅས་ར་འགྲོ་བ་མིའི་དབང་ཆ་དང་ཕྱི་འབྲེལ་ལས་དོན་ཚོགས་ཆུང་ལུ་གནང་སྟེ་གི་སྦེ་ཡོདཔ་ཨིན། ཨིན་རུང་ར་ང་བཅས་ར་ངོ་མ་འདི་ནང་ལུ་ཏེ་ཚོགས་ཁང་ནང་ལུ་སྦེ་ར་ཏེ་ངོ་མ་སྦེ་ཏེ་འདི་ནང་ལུ་མཛད་རིམ་ཚུ་ནང་མཛད་དགོཔ་ལས་བརྟེན་ཏེ་གི་སྦེ་ད་ལྟོ་ཏེ་ང་བཅས་ར་འགྲོ་བ་མིའི་དབང་ཆ་དང་ཕྱི་འབྲེལ་གྱི་ཚོགས་ཆུང་གི་ཁྲི་འཛིན་གྱི་ཧོངས་ལས་ཏེ་བཅའ་ཡིག་གི་ངོ་སྤྲོད་ཅིག་དང་ཏེ་ཆ་འཇོག་གི་གྲོས་དོན་ཅིག་ཕུལ་ཏེ་གི་སྦེ་ང་བཅས་གསུང་གྲོས་ནང་སྦེ་འགོ་བཙུགས་གེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ། མི་རྗེ་ཚོགས་པའི་དེ་ལས་ང་བཅས་ར་རྒྱལ་ཡོངས་ཚོགས་འདུ་གི་འཐུས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་བཅའ་ཡིག་གི་མཚན་ཉིད་འབྲུག་གི་མི་སྡེ་ལས་ཚོགས་དེ་ལས་འཕྲི་སྣོན་བཅའ་ཡིག་ཅན་མ་2021གི་ཅན་མ་མཚན་ཉིད་ཨིན་ཟེར་ཞུ་ནི། ད་ཡར་ཁྲི་ཁ་ལས་གསུངས་དོ་བཟུམ་སྦེ་ཏེ་ང་བཅས་ར་དང་ཞག་ཚོགས་ཐེངས་ལྔ་པ་མཇུག་བསྡུ་ཞིནམ་ལས་ཏེ་འཐུས་མི་ལྷན་འཛོམས་ཀྱི་གསུང་གྲོས་སྐབས་ལུ་ང་བཅས་ཚོགས་ཆུང་ལུ་ཏེ་བསྐྱར་ཞིབ་འབད་དགོ་པའི་གི་བཀའ་གནང་ཡི། ཏེ་ད་རིས་འབདཝ་ད་ལུ་ཏེ་ང་བཅས་ར་ནཱ་རྒྱལ་ཡོངས་ཚོགས་སྡེ་ལས་འོང་མི་སྒེར་གྱི་འཐུས་མི་གི་བཅའ་ཡིག་སྦེ་འོང་མི་མི་སྡེ་ལས་ཚོགས་ཀྱི་བཅའ་ཡིག་འདི་ནཱ་ཏེ་འཕྲི་སྣོན་གྱི་གསུང་གྲོས་གནང་ནི་གི་གྲོས་དོན་ཕུལ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ཚོགས་ཆུང་གི་ཁྲི་འཛིན་ལུ་བཅའ་ཡིག་གི་ངོ་སྤྲོད་ཅིག་དང་ཏེ་གསུང་གྲོས་གནང་དགོ་པའི་གི་ཏེ་གྲོས་དོན་ཅིག་ནཱ་ཚོགས་ཁང་ནང་ཕུལ་ཏེ། ད་བཅའ་ཡིག་འདི་ང་བཅས་ཏེ་ལམ་ལུགས་ལྟར་དུ་སྦེ་ར་ཏེ་འཐུས་མི་དམངས་ཀྱིས་ཏེ་གསུང་གྲོས་གནང་བར་བཏུབ་ཟེར་བ་ཅིན་ཏེ་ཕྱག་ཡར་བཞེས་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ཏེ་བརྒྱ་ཆ་ལས་བརྒྱ་ཆ་ར་ཏེ་ངོས་ལེན་འདུག་ཟེར་ཞུ་ནི་སྦེ་ཨིན་ལགས། ད་འདི་ངོས་ལེན་ཡོདཔ་ལས་བརྟེན་ཏེ་གི་སྦེ་ཏེ་བཅའ་ཡིག་འདི་གི་ཏེ་ད་རྒྱབ་ཁུངས་ཅིག་དང་གཞི་རྩ་ཅིག་ད་རུང་ཚོགས་ཁང་ནང་ཕུལ་ད་ལགས། ལགས་ལགས། མི་སྡེ་ལས་ཚོགས་ཀྱི་བཅའ་ཁྲིམས་འདི་ང་བཅས་ར་དམངས་གཙོའི་རིང་ལུགས་འགོ་མ་བཙུགས་པའི་ཧེ་མ་གནམ་ལོ་2007ལུ་བཞེངས་གནང་ནུག་ཟེར་ཞུ་ནི། ཏེ་ང་བཅས་ར་ད་ལྟོ་རྒྱབ་ཁུངས་དང་ཏེ་གཞི་རྩ་མདོར་བསྡུས་ཅིག་ཞུ་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་བཅའ་ཡིག་འདི་མར་རྒྱལ་ཡོངས་ཚོགས་སྡེ་གི་སྒེར་སྡེ་གི་འཐུས་མི་གི་བཅའ་ཡིག་སྦེ་འོང་ནུག་ཟེར་ཞུ་ནི། ད་ང་བཅས་ཀྱི་གཞི་རྩ་གཙོ་བོ་ར་ང་བཅས་ར་མི་སྡེ་ལས་ཚོགས་འདི་ག་ནི་བ་ཁག་ཆེ་ཟེར་ངོས་ལེན་ག་གིས་ར་འདུག་ཟེར་ཞུ་ནི། དེ་འབདཝ་ད་ལུ་ད་ལྟོ་ང་བཅས་ར་ཕྱག་ལཱ་གནངམ་ད་ལུ་སྟབས་བདེཝ་མ་བདེཝ་དུམ་གྲ་ཅིག་འདུག། ཏེ་ང་བཅས་ཀྱིས་བསྐྱར་ཞིབ་གནངམ་ད་ལུ་ཏེ་ང་བཅས་གཙོ་བོ་ར་ག་ཅི་ནང་གཟིགས་དགོཔ་འདུག་གོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ཞི་བདེ་སྲུང་སྐྱོབ་བདེ་སྲུང་ལུ་ང་བཅས་ཀྱིས་བརྩོན་ཤུགས་ང་བཅས་ཀྱིས་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་གཉིས་པ་འབདཝ་ད་ལུ་ང་བཅས་ར་མི་སྡེ་ལས་ཚོགས་ཚུ་སྒྲིང་སྒྲིང་བཟོ་ནི་གི་ཨིང་སྐད་ནང་ལུ་འབད་བ་ཅིན་ཝའི་བྲེནཊ་སི་ཨེསི་ཨོ་བཟོ་ནི་གི་ཏེ་གཞི་རྩ་ཅིག་ཨིན་ཟེར་ཞུ་ནི། གསུམ་པ་འབདཝ་ད་ལུ་ཏེ་ང་བཅས་ར་མི་སྡེ་ལས་ཚོགས་ཡར་རྒྱས་བཏངམ་ཅིག་གིས་མི་བཏུབ་པས། དེ་འབདཝ་ད་ལུ་ང་བཅས་ཀྱི་མི་སྡེ་ལས་ཚོགས་ཀྱིས་གཞུང་གིས་མཛད་མ་ཚུགས་པའི་ཕྱག་ལཱ་གནངམ་ད་ལུ་ཁོང་ལུ་འགན་འཁྲི་ཅིག་ཡང་འབག་དགོ་པས་ཟེར། ཏེ་གཙོ་བོ་ར་ཕན་ནུས་ཅན་ཅིག་སྦེ་བཟོ་ནི། དེ་ལས་འགན་འཁྲི་ཅན་དྭངས་གསལ་ཅན་ཏེ་ང་བཅས་ར་རྒྱུན་དྲག་ཅན་སྦེ་བཟོ་ནི་གི་ཏེ་གཞི་རྩ་ཨིན་ཟེར་ཞུ་ནི། ད་གཅིག་འདི་ང་བཅས་ར་ཏེ་བཅའ་ཁྲིམས་འདི་ང་བཅས་ར་སྔོན་མ་དམངས་གཙོའི་རིང་ལུགས་འགོ་མ་བཙུགས་པའི་སྔོན་མ་བཞེངས་བཞེངསམ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ད་ལྟོ་ཡོད་པའི་གི་ཁྲིམས་ཚུ་རྣམས་མཐུན་སྒྲིག་འབད་ནི་ལུ་ཏེ་གཞི་རྩ་ཨིན་ཟེར་ཏེ་འབད་དགོ་པའི་གི་ཏེ་གནད་དོན་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་གཞི་རྩ་འབད་རུང་ཏེ་རྒྱབ་ཁུངས་འབད་རུང་ཨ་ནི་ཅིག་ཨིན་ཟེར་ཞུ་ནི། ད་ཚོགས་མི་ཡོངས་ཀྱིས་ཏེ་ང་བཅས་ར་དཔྱད་ཡིག་འདི་ཚོགས་ཐེངས་འདི་ནང་ལུ་ཏེ་གསུང་གྲོས་གནང་དགོ་པའི་གི་ཏེ་བཀའ་རྒྱ་གནང་མི་ཏེ་ང་བཅས་ར་ཁ་ཐུག་ལས་ཚོགས་ཆུང་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས།